ལགས་སོ། སྐུ་གཟུགས་བཟང་པོ་ལགས། ད་ད་རིས་ཀྱི་དོན་ཚན་ནང་ལུ་བཟུམ་ཅིག་འབད་བ་ཅིན་ཏེ་ད་ང་བཅས་ཀྱི་ཨ་ནི་ཕུཊ་ནོཊ་སླབ་མི་ཅིག་རྐྱབ་ནི་འདུག་པ་ལགས། ད་དོན་མདོར་བསྡུ་བ་ཅིན་མར་འོག་ལུ་མཆན་ཅིག་བཀོད་ནི་འདུག། ཏེ་ག་དེ་སྦེ་ཟེར་བ་ཅིན་དཔེ་བཟུམ་ཅིག་འབད་བ་ཅིན་ད་ཨ་ནི་ནང་ལུ་ང་བཅས་ཀྱིས་ཚིག་ཨ་ནི་བཟུམ་ཅིག་ཏེ་དེ་ལས་དེ་ནང་ལུ་ཨ་ནི་སྦེ་འདུག། ཏེ་དེ་འབདཝ་ད་ལུ་དཔེ་ཆ་གཞན་ཁར་ལུ་ད་དེ་གི་ཚིག་འདི་ཏེ་དེ་ལས་མ་འདྲཝ་ཅིག་སྦེ་དེ་སྦེ་ཡོདཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་སྦེ་འདུག་ཟེར་བའི་གི་ཏེ་དེ་ལས་ཟིན་བྲིས་བཟུམ་ཅིག་སྦེ་ཏེ་མར་འོག་ལུ་མཆན་རྐྱབ་ནི་འདུག་པ་སྨོ་ལགས། དཔེ་བཟུམ་ཅིག་འབད་བ་ཅིན་ཨ་ནི་བཟུམ་སྦེ་ལགས། ད་ཨ་ནཱ་ལུ་མཆན་ཅིག་བཀོད་ཡོད་པ་ལགས་ནཱ། ཕ་ལྡིང་པ་མར་འདི། ཕ་ལྡིང་པ་མར་ཆུ་ཟེར། ད་ཨ་ནི་ག་ཏེ་ག་ཏེ་ལས་འོང་ནུག་ཟེར་བ་ཅིན་ད་ཨ་ནཱ་ལུ་ཏེ་ནཱ་ནམ་བར་གཉིས་པ་འདི་ཨ་ནཱ་གི་ཏེ་དེ་ལས་མཆན་རྐྱབ་རྐྱབ་ཨིན་མས་ལགས། ཏེ་དེ་ལས་ནམ་བར་དང་པ་འདི་ཨ་ནཱ་གི་མཆན་རྐྱབ་རྐྱབ་ཨིན་མས། ཏེ་ཨ་ནི་བཟུམ་སྦེ་མཆན་རྐྱབ་པའི་གི་རྐྱབ་ཐངས་ཅིག་ཏེ་འོང་ནི་འདུག་ལགས། ཏེ་ད་རིས་ང་བཅས་ཀྱིས་ཨ་ནི་མཆན་འདི་ཏེ་ག་དེ་སྦེ་རྐྱབ་དོ་ཡོདཔ་ཨིན་མས་ན་ཟེར་ཏེ་ཨ་ནི་གི་སྐོར་ལས་ཏེ་ལྷབ་གེ་ཟེར་ཞུ་དོ་ལགས། ད་དེ་ཡང་ད་དེ་བཟུམ་མའི་གི་མཆན་རྐྱབ་པའི་གི་རྐྱབ་ཐངས་འདི་ཏེ་དེ་ལས་ག་ལུ་ཁག་ཆེ་བོ་ཟེར་སླབ་ད་ལུ་ཏེ་ཁག་ཆེ་ཤོས་འདི་ར་ང་བཅས་ད་ཞིབ་འཚོལ་གྱི་ཕྱག་ལཱ་གནང་མི་འདི་ཚུ་ལུ་ཏེ་དེ་ལས་གནམ་མེད་ས་མེད་ཁག་ཆེ་དྲགས་འདུག་ལགས། ད་འདི་ཚུ་གི་ཞིབ་འཚོལ་གྱི་ཕྱག་ལཱ་གི་གནང་ཞིནམ་ལས་དེའི་ཐོག་ནས་སྦེ་ང་བཅས་ཀྱིས་དཔེ་ཆ་ཅིག་སྒྲིགཔ་བཟུམ་ཅིག་འབད་བ་ཅིན་ཏེ་དཔེ་ཆ་གི་པར་མ་འདྲཝ་མ་འདྲཝ་ཏེ་དེ་ལས་འདི་ཚུ་ནང་ལུ་ག་དེ་ག་དེ་སྦེ་ཡོདཔ་ཨིན་ན་གི་ཏེ་མཆན་འདི་ཚུ་ཨ་ནི་སྦེ་རྐྱབ་གནང་དགོ་པས་པ་སྨོ་ཤིག་ལགས། ཏེ་ཨ་ནི་འབད་ནི་འདི་གིས་ཏེ་གནམ་མེད་ས་མེད་གལ་ཆེ་དྲགས་ཅིག་ཨིན་མས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་རིས་འདི་གི་ཧོངས་ཏོ་ལུ་ཏེ་ལཱ་འབད་འབད་ཐངས་ཅིག་ཏེ་ག་དེ་སྦེ་འབད་དོ་ཡོདཔ་ཨིན་ན་ཟེར་ཏེ་དེ་ལས་ཏེ་སྦྱང་བརྡར་བཏང་གེ་ལགས། ད་ཨ་ནི་འབདཝ་ད་ལུ་དང་པ་ར་ད་ང་བཅས་ཀྱི་ནཱ་ཊའིཔ་ཊུལ་འདུག་པ་སྨོ་ལགས། ཊའིཔ་ཊུལ་ནང་ལུ་བྱོན། བྱོན་ཚརཝ་ད་ལུ་ད་ཨ་ནི་ཌོ་ཀུ་མེནཊ་ཕུཊ་ནོཊ་ཨོཔ་ཤཱན་ཟེར་མི་འདི་ནང་ལུ་བྱོན་ནི་ཨིན་ལགས། ད་ཨ་ནི་ཊའིཔ་ཊུལ་ནང་ལས་ཏེ་ཌོ་ཀུ་མེནཊ་ཕུཊ་ནོཊ་ཨོཔ་ཤཱན་ཟེར་མི་འདི་ནང་ལུ་འགྱོ། ད་དེ་ལས་ཨ་ནི་ནང་ལས་འབད་ཞིནམ་ལས་ཏེ་ང་བཅས་ཀྱིས་ད་ཕུཊ་ནོཊ་འདི་ཏེ་དེ་ལས་བཟོ་བཀོད་བཟོ་རྣམ་ག་བཟུམ་ཅིག་སྦེ་རྐྱབ་ནི་ཨིན་མས་ན་ཟེར་མི་འདི་ཏེ་ད་ང་བཅས་ཀྱིས་ཨ་ནཱ་ལུ་ཏེ་དེ་ལས་བཟོ་བཀོད་འབད་དགོཔ་ཨིན་མས་ལགས། ད་ཨ་ནི་ནང་ལུ་ད་ཨ་ནི་འབདཝ་ད་ལུ་ད་དང་པ་ར་ང་བཅས་ཀྱིས་ཨ་ནཱ་ཏེ་དེ་ལས་གྱངས་ཁ་འདི་ག་དེམ་ཅིག་ལས་འགོ་བཙུགས་ནི་སྨོ་ཟེརཝ་ད་ལུ་ཏེ་གྱངས་ཁ་འདི་ཨང་ཀི་དང་པ་ལས་འགོ་བཙུགས་ནི་ཨིན་ཟེར། ད་དེ་ལས་ཨ་ནི་ཨང་རིམ་འདི་གི་ཏེ་དེ་ལས་རྣམ་པ་འདི་ག་དེ་སྦེ་བཞག་ནི་ཨིན་སྨོ་ཟེར་སླབ་ད་ལུ་ཝན་ཊུ་ཐི་རི་གི་རྣམ་པ་ད་ནམ་རྒྱུན་ཡོངས་གྲགས་ཀྱི་འདི་ཨིན་མས་སྨོ་ལགས། དེ་བཟུམ་སྦེ་མེན་པར་ཞིནམ་ལས་ཨ་ནི་སྦེ་བཞག་པའི་བཞག་ཐངས་ཨ་ནི་སྦེ་བཞག་པའི་བཞག་ཐངས་ABC སྦེ་བཞག་པའི་བཞག་ཐངས་ཏེ་དེ་ལས་དེ་མེན་པར་སྦེ་ད་རུང་ཡང་བཞག་པའི་བཞག་ཐངས་སོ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 ་སྦེ་འདུག་ལགས། ད་ཨ་ནི་ཚུ་རང་གི་ནང་ལས་གདམ་ཁ་རྐྱབ་ཞིནམ་ལས་ཏེ་དེ་ལས་བྱིན་ནི་ཨིན་མས་ཟེར་ཞུ་དོ་ལགས། ད་ཨ་ནི་འདི Restart numbering every page འདི་ད་འདི་གུ་ཊིག་རྐྱབ་ཞིནམ་ལས་ད་ང་བཅས་ཀྱིས་ཨ་ནི་གི་ཕུཊ་ནོཊ་འདི་བཟོ་བཟུམ་ཅིག་འབད་བ་ཅིན་དཔེར་ན་ཤོག་གུ་དང་པམ་འདི་ནང་ལུ་ང་གིས་ཕུཊ་ནོཊ་ཏེ་དེ་ལས་གཅིག་རྐྱབ། ཕུཊ་ནོཊ་གསུམ་དེ་ཅིག་རྐྱབ་བཟུམ་ཅིག་འབད་བ་ཅིན་ད་ཁོ་གི་གྱངས་ཁ་འདི་ག་དེ་སྦེ་འོང་ནི་སྨོ་ཟེར་བ་ཅིན་ཏེ་གྱངས་ཁ་གཅིག་གཉིས་གསུམ་ཟེར་འོང་ནི་ཨིན་མས་ལགས། ད་དེ་ལས་ཕུཊ་ནོཊ་འདི་ང་གིས་ཤོག་ཚད་གཉིས་པམ་འདི་ནང་ལུ་འགྱོ་སྦེ་རྐྱབ་བཟུམ་ཅིག་འབད་བ་ཅིན་ད་རུང་ཡང་ཏེ་དེ་ལས་གཅིག་གཉིས་གསུམ་ཟེར་ཏེ་དེ་ལས་གསུམ་རྐྱབ་པ་ཅིན་གཅིག་གཉིས་གསུམ་ཟེར་ཏེ་ཨ་ནི་སྦེ་འོང་ནི་ཨིན་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་འདི་དེ་སྦེ་མེན་པར་ཞིནམ་ལས་ད་ང་བཅས་ཀྱིས་ཏེ་ཤོག་གུ་དང་པམ་འདི་ནང་ལུ་ཏེ་དེ་ལས་གསུམ་རྐྱབ་པ་ཅིན་གཅིག་གཉིས་གསུམ་ཟེར་འོང་། ད་ཤོག་གུ་གཉིས་པམ་འདི་ནང་ལུ་གསུམ་རྐྱབ་བཟུམ་ཅིག་འབད་བ་ཅིན་ད་ད་ཅི་གསུམ་ཚུན་ཚོད་རྐྱབ་ཚར་ནུག། ད་ནཱ་ལས་མར་བཞི་ལྔ་དྲུག་ཟེར་ཏེ་ཨ་ནི་སྦེ་འོང་དགོཔ་བཟུམ་ཅིག་འབད་བ་ཅིན་ཏེ་ཨ་ནི་ལྟག་གི་འདི་གུ་ལུ་ཊིག་མ་རྐྱབ་པར་ཞིནམ་ལས་སྟོང་པ་སྟོང་རྐྱབ་སྦེ་བཞག། འོག་གི་འདི་གུ་ལུ་ཊིག་རྐྱབ་སྦེ་འབད་ནི་ཨིན་པས་ཟེར་ཞུ་དོ་ལགས། ད་འོག་གི་འདི་གུ་ཊིག་རྐྱབ་ཚར་བའི་ཤུལ་ཤུལ་ལུ་ད་ནཱ་ལུ་གདམ་ཁ་རྐྱབ་ནི་ཏེ་དེ་ལས་དག་པ་ཅིག་འདུག་ལགས། ད་ཨ་ནི་གདམ་ཁ་འདི་ག་ཅི་གི་དོན་དག་ལུ་རྐྱབ་སྨོ་ཟེར་སླབ་ད་ལུ་ད་ང་བཅས་ཀྱིས་ཨ་ནི་ཕུཊ་ནོཊ་བྲིས་འོངམ་ད་ལུ་ཏེ་དེ་ལས་ཡར་ལུ་གྱངས་ཁ་ཅིག་འཐོན་ནི་ཨིན་པས། ད་ག་ཏེ་ལུ་བྲི་ནི་ཨིན་མེན་ན་ཨ་ནི་གི་གྱངས་ཁ་ཅིག་འཐོན་ནི་ཨིན་པས། ཏེ་དེ་ལས་དེ་བཟུམ་སྦེ་ར་གྱངས་ཁ་འདི་འདི་གི་ཏེ་དེ་ལས་རྗེས་སུ་འབྲང་ནི་གི་མཆན་འདི་གུ་ལུ་ཡང་ཏེ་དེ་ལས་བཟོ་ལྟ་ཅིག་བཞག་དགོ་པས་སྨོ་ལགས། ད་ཨ་ནི་བཟུམ་ཅིག་ཏེ་ང་བཅས་ཀྱིས་བཞག་ནི་ཨིན་ཟེར། ད་དཔེར་ན་ག་བཟུམ་བཞག་ནི་སྨོ་ཟེར་བ་ཅིན་ད་ཨ་ནི་བཟུམ་ཅིག་བཞག་ནི་ཨིན་ཟེར། ཏེ་དེ་ལས་ཨ་ནི་སྦེ་ང་བཅས་ཀྱིས་བཟོ་བཀོད་ཅིག་ཏེ་བཟོ་དགོ་པས་ཟེར་ཞུ་དོ། ད་ཨ་ནི་བཟོ་བཀོད་འདི་ཨ་ནི་སྦེ་བཞག་ནི་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཕུཊ་ནོཊ་འདི་གུ་བཞག་ནི་ཨིན་མེན་ན། དེ་མེན་པར་འབད་ཞིནམ་ལས་ཡར་རེ་ཕ་རེནསི་ནམ་བར་འདི་གུ་ཏེ་དེ་ལས་ད་ཕུཊ་ནོཊ་འདི་ག་ཏེ་ལུ་རྐྱབ་དོ། ད་ནམ་བར་དང་པ་འདི་ཨིནམ་བཟུམ་ཅིག་འབད་བ་ཅིན་ནམ་བར་དང་པ་འདི་གུ་རྐྱངམ་ཅིག་ཏེ་ཨ་ནི་བཞག་ནི་ཨིན་མེན་ན། དེ་མེན་པར་མར་ཕུཊ་ནོཊ་གི་ནམ་བར་འདི་གུ་ཡང་ཏེ་འོང་བཏུབ་སྦེ་བཟོ་ནི་ཨིན་མེན་ན་ཟེར་སླབ་ད་ལུ་ཏེ་ད་ལྟོ་ཕུཊ་ནོཊ་གི་ནམ་བར་འདི་དང་ཏེ་དེ་ལས་ཡར་གྱི་རེ་ཕ་རེནསི་གི་ནམ་བར་འདི་གཉིས་ཆ་ར་གུ་ཏེ་འོང་བཏུབ་སྦེ་བཟོ་ནི་ཨིན་ཟེར་སླབ་བཟུམ་ཅིག་འབད་བ་ཅིན་ཏེ་ཨ་ནི་གུ་མནེམ་སྦེ་ཏེ་བཟོ་དགོ་པས་ཟེར་ཞུ་དོ་ལགས། ད་ཨ་ནི་འདི་པོ་ཟི་ཤཱན་ཨིན་པས་ལགས། ད་ཨ་ནི་ནམ་བར་འདི་ཏེ་དེ་ལས་ཡར་སྤྱིར་བཏང་གི་ཡི་གུ་འདི་ལས་ཡར་མཐོ་སུ་ཅིག་སྦེ་བཞག་ནི་ཨིན་མེན་ན། དེ་ལས་མར་དམའ་སུ་ཅིག་སྦེ་བཞག་ནི་ཨིན་མེན་ན། མཇུག་ཚ་སུ་ཅིག་སྦེ་བཀལ་ནི་ཨིན་མེན་ན། ཏེ་ཀྲིག་ཀྲི་སྦེ་བཞག་ནི་ཨིན་མེན་ན་ཟེར་བ་ཅིན་ཏེ་ཨ་ནི་ནང་ལས་གདམ་ཁ་རྐྱབ་དགོ་པས་ཟེར་ཞུ་དོ། ད་ད་ལྟོ་ང་བཅས་ཀྱིས་ཡར་མཐོ་སུ་ཅིག་སྦེ་བཞག་པའི་གི་དབང་དུ་བཏང་ཞིནམ་ལས་ཅིག་ཚར་བཟོ་ལྟ་གེ་སྨོ་ལགས། ད་དེ་ལས་ཨ་ནཱ་ལུ་ལྷོདཔ་ད་ལུ་ད་ང་བཅས་ཀྱིས་ཀེ་རེག་ཊར་རི་སི་ཊའིལ་ཅིག་བཟོ་དགོ་པས་ལགས། ད་ཨ་ནི་ང་བཅས་ཀྱིས་ཨ་ནཱ་ཡི་གུ་འདི་ག་ཏེ་ཏེ་ཆེནཇ་རྐྱབ་ནི་སྨོ། ཨ་ནི་ཆེནཇ་རྐྱབ་ས་ས་གོ་ནང་གི་ཨང་གྲངས་ཅིག་ཤར་འོང་པ་ལགས། ད་ཨ་ནི་ཨང་གྲངས་འདི་གི་ད་དེ་ལས་བཟོ་རྣམ་འདི་ག་དེ་སྦེ་དགོ་ནི་ཨིན་མེན་ན་ཏེ་ཨ་ནི་ཅིག་བཟོ་དགོ་པས་ལགས། ད་ཨ་ནི་བཟོ་ནི་གི་དོན་དག་ལུ་ཏེ་ང་བཅས་ཀྱིས་ཨ་ནི་ཀེ་རེག་ཊར་རི་སི་ཊའིལ་ནང་ལུ་བྱོན་བྱོན་འབད་ཞིནམ་ལས་ཀེ་རེག་ཊར་རི་སི་ཊའིལ་ཅིག་ཏེ་ང་བཅས་ཀྱིས་བཟོ་ནི། ད་ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ཨང་གྲངས་ཟེར་ད་འདི་ནང་ལུ་གཙོ་བོ་ཨང་གྲངས་འདི་ཏེ་བཞག་ནི་འདི་གིས་ཨང་གྲངས་ཟེར་འདི་ནང་ལུ་མིང་བྱིན། ཏེ་དེ་ལས་ད་ཕོནཊ་འདི་འབད་བ་ཅིན་ད་ཨང་གྲངས་ཤར་བཏུབ་མི་ཕོནཊ་ཅིག་ཏེ་ང་བཅས་ཀྱིས་བཟོ་དགོ་པས་ཟེར་ཞུ་དོ། ད་ཨ་ནི་འབདཝ་ད་ལུ་ད་ལྟོ་ང་བཅས་DDC་དབུ་ཅན་ནམ་བར་འདི་ནང་ལུ་ཨང་གྲངས་ཤར་འོང་པ་ལགས། ཏེ་ཨ་ནི་འབད་ནི་འདི་གིས་DDC་དབུ་ཅན་ནམ་བར་འདི་ཏེ་དེ་ལས་ང་གིས་གདམ་ཁ་རྐྱབ་དོ་ཟེར་ཞུ་དོ་ལགས། ད་དེ་ལས་footnote formatting འདི་ད་ངོ་མ་མ་གི་མཆན་འདི་གི་ཏེ་དེ་ལས་ཡི་གུ་འདི་གི་བཟོ་རྣམ་ག་བཟུམ་སྦེ་དགོ་ནི་སྨོ་ཟེར་ད་ཨ་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ད་མ་མཆན་འདི་གི་ཡི་གུ་འདི་གི་བཟོ་རྣམ་གྱི་ཆེད་དུ་ལུ་ཡང་ཏེ་ང་བཅས་ཀྱིས་new paragraph style ཅིག་བཟོ་བ་ཅིན་བཏུབ་པས་ཟེར་ཞུ་དོ་ལགས། ད་ཨ་ནི་མཆན་ཟེར་ཏེ་དེ་ལས་བཟོ་སྦེ་ད་དེ་ལས་ང་བཅས་ཀྱིས་ཨ་ནཱ་ལུ་ད་ཡི་གུ་གི་བཟོ་རྣམ་འདི་ཏེ་ག་ཅི་གི་དགོ་ནི་ཨིན་མེན་ན་ཏེ་དེ་ལས་ཨ་ནཱ་ལས་མར་རང་གིས་གདམ་ཁ་རྐྱབ་ནི་ཨིན་པས་ལགས། ད་ང་གིས་ཨ་ནཱ་ལུ་DDC་དབུ་ཅན་ཏེ་དེ་ལས་གདམ་ཁ་རྐྱབ་གེ་ཟེར་ཞུ་དོ། ག་ཅི་སྦེ་ཟེར་བ་ཅིན་ད་ཅི་ཕར་ལུ་ཡང་ཏེ་དེ་ལས་ནམ་བར་འདི་DDC་དབུ་ཅན་གྱི་ནམ་བར་འདི་ཏེ་གདམ་ཁ་རྐྱབ་ཅི་པ་སྨོ་ཤིག་ལགས། ཏེ་ཨ་ནི་འབད་ནི་འདི་གིས་ཨིན་ཟེར་ཞུ་དོ། ཏེ་ཨ་ནི་གདམ་ཁ་རྐྱབ་སྦེ་ཏེ་ཨོ་ཀེ་མནན་སྦེ་འབད་བཏུབ་པས་ཟེར་ཞུ་དོ་ལགས། ད་དེ་ལས་དེའི་ཤུལ་ཤུལ་ད་ང་བཅས་ཀྱིས་ཨ་ནི་འདི་ག་ཅི་སྨོ་ཟེར་སླབ་ད་ལུ་ད་ང་བཅས་ཀྱི་མཆན་འདི་གི་ད་དེ་ལས་ག་གི་མཆན་ཨིན་མེན་ན་མཚོན་པར་བྱེད་པའི་གི་མཚོན་བྱེད་ཀྱི་ཨང་གྲངས་འདི་དང་ཏེ་དེ་ལས་མཆན་འདི་གཉིས་ཀྱི་བར་གྱི་སྟོང་ཆ་འདི་ཏེ་ག་བཟུམ་ཅིག་བཞག་ནི་ཨིན་མེན་ན་ཟེར་སླབ་ད་ལུ་ཏེ་ཊེབ་ཟེར་མི་ཅིག་བཞག་ནི་འདུག། དེ་བར་ན་གུ་གི་ས་སྟོང་འདི་ཨ་ཙི་སྦོམ་ར་སྦོམ་པས་ལགས། ཏེ་ཨ་ནི་འབདཝ་ད་ལུ་ད་ལྟོ་ཏེ་ཨ་ནི་དེ་བ་ཨ་ཙི་ཆུང་པས། ཏེ་དེ་བ་ཆུང་སྦེ་འདུག་ལགས། ཏེ་ཨ་ནི་ཚུ་ག་ར་རེ་རེ་བཞིན་དུ་ཏེ་ཚུར་ཐག་ཉེ་རུ་ཉེ་རུ་སྦེ་འདུག། ཏེ་ཨ་ནི་འབདཝ་ད་ལུ་ང་བཅས་ཀྱིས་ཨ་ནི་བཞག་གེ་ཟེར་ཞུ་དོ་ལགས། ད་དེ་ལས་ཨ་ནཱ་ལེ་ཨའུཊ་ནང་ལུ་བྱོན་ཞིནམ་ལས་ད་ཨ་ནི་འདི་ག་ཅི་སྨོ་ཟེར་སླབ་ད་ལུ་ད་ཕུཊ་ནོཊ་འདི་ད་ཡར་དང་པམ་ཅིག་གཉིས་པམ་ཅིག་གསུམ་པམ་ཅིག་སྦེ་ཏེ་དེ་ལས་ཨ་ནི་སྦེ་འོངམ་ད་ལུ་དེ་ཚུ་གི་བར་ན་གུ་གི་སྟོང་ཆ་དང་དེ་ཚུ་གི་ཏེ་བཟོ་བཀོད་བཟོ་དགོཔ་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱིས་ཨ་ནི་དེ་ཚུ་ནང་ལས་ཏེ་བཟོ་བཀོད་དེ་ཚུ་རྐྱབ་ནི་ཨིན་པས་ཟེར་ཞུ་དོ་ལགས། ད་དེ་ལས་ཨ་ནི་འོག་གི་འདི་བཟུམ་ཅིག་འབད་བ་ཅིན་ད་ཕུཊ་ནོཊ་འདི་གི་ཏེ་བྲིས་འོངམ་ད་ལུ་ཏེ་ཡར་མ་ཡིག་ངོ་མ་འདི་དང་ཏེ་མར་ཕུཊ་ནོཊ་གི་བར་ན་གུ་གི་ཏེ་དེ་ལས་དེ་གཉིས་ཀྱི་བར་ན་གུ་ལུ་ང་བཅས་ཀྱིས་ཐིག་ཅིག་འཐེན་དགོ་པས་ལགས། ཏེ་ཨ་ནི་ཐིག་འདི་ཏེ་དེ་ལས་ག་དེ་སྦེ་འཐེན་ནི་ཨིན་མེན་ན་ཏེ་ཨ་ནི་གི་བཟོ་བཀོད་འབད་ས་ཅིག་ཨིན་པས་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ལྟོ་ནཱ་ལུ་འབད་བ་ཅིན་ད་ཨིན་ཅི་1་བཞག་ནུག་པ་ལགས། ད་ཨ་ནི་མེན་པར་ཞིནམ་ལས་ང་གིས་ཨིན་ཅི་2་དེ་ཅིག་ཏེ་དེ་ལས་བཞག་པའི་དབང་དུ་བཏང་ཞིནམ་ལས་ཏེ་ང་བཅས་ཚར་ཅིག་ལྟ་གེ་ཟེར་ཞུ་དོ་ལགས། ད་ཨིན་ཅི་2་ཅིག་སྦེ་བཞག། ད་ཨ་ནི་ཚུ་ཏེ་དེ་ལས་གཡས་ལས་སྟོང་ཆ་ག་དེ་སྦེ་བཞག་ནི་ལོ་ཟེར་མི་དེ་ཚུ་ཨིན་པས། ད་དེ་ཚུ་ཡང་འཇམ་ཏོང་ཏོ་སྦེ་ང་བཅས་ཀྱིས་ཧ་གོ་ཚུགས་པའི་གི་ཏེ་ལཱ་ཅིག་ཨིན་ཟེར་ཞུ་དོ་ལགས། ད་ཨ་ནི་སྦེ་བཟོ་བཀོད་འབད་ཚར་བའི་ཤུལ་ཤུལ་ལུ་ད་ང་གིས་ཕུཊ་ནོཊ་ད་རྐྱབ་ནི་ཨིན་ལགས། ད་ང་མཆན་རྐྱབ་ནི་ཨིན་ལགས། ད་ཨ་ནི་འབདཝ་ད་ལུ་ད་ང་གིས་ད་ཨ་ནཱ་ཅི་ཏྲ་ཟེར་མི་འདི་གི་ཨ་ནཱ་ལུ་ལྷོདཔ་ད་ལུ་ཏེ་ད་ང་གིས་ཕུཊ་ནོཊ་ཅིག་རྐྱབ་དགོཔ་ཐོན་ཅི། ག་ཅི་སྦེ་ཟེར་བ་ཅིན་ད་ཅི་ཏྲ་ཟེར་མི་འདི་དཔེ་ཆ་གཞན་ཅིག་ནང་ལུ་བལྟཝ་ད་ལུ་ཏེ་ཡི་གུ་འདི་དེ་མེན་པས་སོ་སོ་ཅིག་འདུག་ཟེར་ཨིན་པས་ག་ལགས། ཏེ་ཨ་ནི་བཟུམ་ད་ལྟོ་ང་གིས་བེད་སྤྱོད་སྦེ་རྐྱབ་ཨིན་ལགས། ཏེ་ཨ་ནི་བཟུམ་ཅིག་འབདཝ་ད་ལུ་ད་ང་གིས་ཨ་ནི་གི་ད་དཔེ་ཆ་གཞན་ནང་ལུ་ཡོད་པའི་གི་ཏེ་དེ་ལས་ག་དེ་སྦེ་ཡོདཔ་ཨིན་མེན་ན་ཏེ་དེ་ནང་ལུ་ཟིན་བྲིས་བཟུམ་ཅིག་འཐབ་ནི་ཨིན་པ་ཅིན་ད་insert footnote ཟེར་ད་ཊའིཔ་ནང་ར་བྱོན་ནི་ཨིན་ལགས། ཊའིཔ་ནང་ར་བྱོན་ཏེ་insert footnote ཟེར་མི་འདི་གུ་རྐྱབ་ནི། ད་རྐྱབ་ཅིན་ད་ཨ་ནཱ་ལུ་ད་ང་བཅས་ཀྱི་ཨ་ནི་ཨང་གྲངས་འདི་མར་འོག་ལུ་བཞག་ཐངས་ཨིན་སྨོ་ལགས། ད་ཅི་ང་གིས་ཞུཝ་ད་འདི་ཡར་ལྟག་ལུ་ཟེར་ཞུ་ཡི་ག་འོག་ལུ་ཞུ་ཡི་ག་ཐབས་ཅིག་རེ་མིན་འདུག། ད་ཨ་ནི་ད་ལྟོ་ནཱ་འོག་ལུ་བཞག་འོང་ནི་ལགས། ད་འོག་ལུ་བཞག་ཚར་བའི་ཤུལ་ཤུལ་ལུ་ད་ང་བཅས་ཀྱིས་ཨ་ནཱ་ལུ་མཆན་རྐྱབ་ནི་ཨིན་ལགས། ད་ཨ་ནི་དཔེ་ཆ་གཞན་ནང་ལུ་ད་འདི་ག་དེ་སྦེ་འདུག་ཟེར་སླབ་བཟུམ་ཅིག་འབད་བ་ཅིན་ཏེ་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ཡི་གུ་བྲིས་འོངམ་ད་ལུ་དཔེ་ཆ་འདི་ག་ཏེ་གི་པརམ་ཨིན་མེན་ན་ཟེར། ད་པརམ་འདི་དཔེར་ན་ད་ཕ་ལྡིང་པར་མ་ཟེར་བྲིས་པ་ཅིན་སྨོ་ལགས། པར་མར། ད་ཕ་ཇོ་སྡིངས་ཀྱི་དཔེ་ཆ་གི་མ་དཔེ་འདི་ཕ་ཇོ་སྡིངས་ཀྱི་དཔེ་ཆ་མ་དཔེ་ཨིན་པའི་དབང་དུ་བཏང་། འདི་ནང་ལུ་ཨིནམ་བཟུམ་ཅིག་འབད་བ་ཅིན་འདི་ག་དེ་སྦེ་འདུག་ཟེར་ཡི་གུ་འདི་ག་དེ་སྦེ་འདུག་ཟེར་བ་ཅིན་ཏེ་ཇ་གི་གུ་ཇ་ཟེར་མེན་པས། ད་ག་དེ་སྦེ་མས་ཟེར་སླབ་ད་ལུ་ཏེ་ར་ཇ་བཏགས་རྗ། རྒྱ་སྐད་གུ་ཇི་ཟེར་ཨ་ནི་སྦེ་བསྡུ་རུང་ཟེར། ཏེ་དེ་ལས་ཨ་ནི་བཟུམ་སྦེ་ཏེ་དེ་ལས་ད་ང་བཅས་ཀྱིས་བཟོ་ནི་ཨིན་པས་ཟེར་ཞུ་དོ་ལགས། ད་དེ་ལས་དེ་བཟུམ་སྦེ་ར་ད་ཨ་ནཱ་ལུ་ལྷོདཔ་ད་ལུ་ད་རུང་ཡང་ཕུཊ་ནོཊ་ཅིག་རྐྱབ་ནི་ཨིན་པ་ཅིན་ད་རུང་ཡང་ཊའིཔ་ནང་ལུ་བྱོན་ཏེ་ཨིན་སརཊ་ཕུཊ་ནོཊ་ཟེར་མི་འདི་གུ་མནན། མནན་ཚརཝ་ཅིག་ད་ཨ་ནི་ནང་ལུ་ཡི་གུ་འདི་ཏེ་དེ་ལས་ལྷ་ཟེར་མི་མེན་སྨ་རེ། ད་ག་དེ་སྦེ་འདུག་ཟེར་བ་ཅིན་ད་རུང་ཡང་ད་ཨ་ནི་འདི་ཏེ་པངམ་སོ་སོ་ཅིག་ཁར་དཔེར་ན་ད་ང་བཅས་བཀྲ་ཤིས་ཆོས་རྫོང་གི་པངམ་མ་བཀྲ་ཤིས་ཆོས་རྫོང་གི་ད་པར་མར་ད་ཨ་ནི་སྦེ་བྲིས་འབད་ཞིནམ་ལས་ད་ག་དེ་སྦེ་འདུག་ཟེར་སླབ་ད་ལུ་ཏེ་དེ་ལས་ལ་ཟེར་འདུག་ཟེར། ལྷ་ཟེར་མེན་པས། ད་ཨ་ནི་སྦེ་ཏེ་དེ་ལས་ཆེནཇ་རྐྱབ་ནི་ཨིན་ཟེར་ཞུ་དོ་ལགས། ད་དེ་ལས་དེ་ཅོག་ར་གཅིག་སྦེ་ར་ད་ནཱ་ལུ་མཛུ་ཟེར་མི་འདི་གུ་ལྷོདཔ་ད་ལུ་ཡང་ད་ང་གིས་ད་རུང་ཡང་ཏེ་དེ་ལས་ཕུཊ་ནོཊ་ཅིག་རྐྱབ་དགོཔ་ཐོནམ་མས་སྨོ་ལགས། ད་ཨ་ནི་འབད་བ་ཅིན་ད་ཕུཊ་ནོཊ་ཅིག་རྐྱབ་ནི་ཨིན་ལགས། ད་ཨ་ནི་ཡང་ཏེ་དེ་ལས་དཔེར་ན་བདེ་ཆེན་ཕོ་བྲང་སྤུངས་ཐང་པར་མ་ཟེར་བྲིས་ཡ་སྨོ་ལགས། སྤུངས་ཐང་པར་མ་ཟེར་པར་མར་ད་ཡི་གུ་འདི་ག་དེ་སྦེ་འདུག་ཟེར་སླབ་ད་ལུ་ཏེ་དེ་ལས་ཨའུ་ཛ་ཞབས་ཀྱུ་ཛུ་ཟེར་འདུག་ཟེར། ཛུ་ཟེར་ཨ་ནི་སྦེ་འདུག་ཟེར། ད་ཨ་ནི་བཟུམ་ཏེ་དེ་ལས་མཚོན་ནི་གི་ཆེད་དུ་ལུ་ཏེ་ང་བཅས་ཀྱིས་ཨ་ནི་ཕུཊ་ནོཊ་ཟེར་མི་འདི་ཏེ་དེ་ལས་རྐྱབ་དགོཔ་ཨིན་མས་ཟེར་ཞུ་དོ་ལགས། ད་ཨ་ནི་ཕུཊ་ནོཊ་འདི་རྐྱབ་དགོ་པའི་གནད་དོན་ངོ་མ་ར་ཏེ་ད་ང་བཅས་ཀྱིས་ཨ་ནི་གཙོ་བོ་ད་ཞིབ་འཚོལ་པ་འདི་ཚུ་ལུ་ཏེ་གནམ་མེད་ས་མེད་གལ་ཆེ་དྲགས་ཅིག་ཏེ་ཨིན་མས་ཟེར་ཞུ་དོ་ལགས། ད་ཨ་ནི་འདི་ད་ཨ་ནི་འབད་ནི་འདི་གིས་ཕུཊ་ནོཊ་རྐྱབ་ཐངས་འདི་སྤྱིར་བཏང་ཨ་ནེམ་ཅིག་ཨིན་ཟེར་ཞུ་དོ། ད་ཨ་ནི་བཟུམ་སྦེ་ར་ད་ང་བཅས་ཀྱིས་པེཇ་གཉིས་པམ་ནང་ལུ་འགྱོ་ཞིནམ་ལས་ང་བཅས་ཀྱིས་ཕུཊ་ནོཊ་ཅིག་རྐྱབ་དགོཔ་ཐོན་མི་དབང་དུ་བཏང་པ་ཅིན་ད་ག་དེ་སྦེ་ཤརཝ་མས་ག་ཚར་ཅིག་ད་གེ་སྨོ་ལགས། ད་ཨ་ནཱ་ལུ་ལྷོདཔ་ད་ལུ་ད་ཆོས་ཉིད་ཟེར་ད་ཉིད་ཟེར་མི་འདི་གུ་ལྷོདཔ་ཅིན་ད་རུང་ང་བཅས་ཀྱིས་ཡང་བསྐྱར་ཕུཊ་ནོཊ་ཅིག་རྐྱབ་དགོཔ་ཐོན་ཡི་སྨོ་ལགས། ད་དེ་ལས་ད་ང་ཕུཊ་ནོཊ་ཅིག་རྐྱབ་ནི་ཨིན་ཟེར་ཞིབ་ཞིབ་སྦེ་བཞག་ལགས། ཕུཊ་ནོཊ་ཟེར། ད་ཨ་ནི་འབད་བ་ཅིན་ད་དེ་ཡང་ཕ་ལྡིང་པར་མར་ཟེར་ཕ་ལྡིང་པར་མར་ཟེར། ད་ཨ་ནི་འབད་ཞིནམ་ལས་ད་ཉིད་ཟེར་མེན་མས། ཕ་ལྡིང་པར་མ་ནང་འབད་བའི་སྒང་ལས་ཉིད་ཟེར་འདུག་ཟེར། ཏེ་དེ་ལས་ཨ་ནི་བཟུམ་སྦེ་ཏེ་དེ་ལས་ཕུཊ་ནོཊ་རྐྱབ་བཅུག་ནི་ཨིན་མས་ཟེར་ཞུ་དོ་ལགས། ད་དེ་ལས་རང་སྣང་ཟེར་མི་འདི་གུ་ལྷོདཔ་ཅིན་ཡང་བསྐྱར་ཏེ་དེ་ལས་ཕུཊ་ནོཊ་ཅིག་ཏེ་རྐྱབ་དགོཔ་ཐོན་པ་ཅིན་ད་དེ་ལས་རང་སྣང་ཟེར་མེན་མས། ད་དེ་ལས་ཆོས་རྫོང་པར་མ་ནང་ལུ་ག་དེ་སྦེ་འདུག་ཟེར་སླབ་ད་ལུ་ཏེ་དེ་ལས་ངང་སྣང་ཟེར་འདུག་ཟེར། ངང་ཟེར་འདུག་ཟེར། ད་དེ་ལས་ང་བཅས་ཀྱིས་ཨ་ནི་སྦེ་དཔེར་བརྗོད་ཏེ་ཨ་ནི་བཟུམ་ཅིག་གི་ཐོག་ལས་སྦེ་ད་ཕུཊ་ནོཊ་ཟེར་མི་འདི་རྐྱབ་ཐངས་འདི་ཨ་ནི་སྦེ་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཡ་སྤྱིར་བཏང་གི་འབད་ཐངས་རྐྱབ་ཐངས་འདི་འཇམ་ཏོང་ཏོ་འདུག། ཏེ་གནམ་མེད་ས་མེད་ང་བཅས་ར་ལུ་ཏེ་ཁག་ཆེ་དྲགས་ཅིག་ཏེ་དེ་སྦེ་མཇལཝ་ཨིན་པས། ཏེ་ཨ་ནི་འབདཝ་ད་ལུ་དེ་གི་ཏེ་འབད་ཐངས་རྐྱབ་ཐངས་འདི་ཨ་ནེམ་ཅིག་ཨིན་པས་ཟེར་ཞུ་དོ་ལགས། ཏེ་ཨ་ནི་གིས་ད་རེས་འདི་ཞིནམ་ལས་ཏེ་ང་བཅས་ཀྱིས་ལཱ་འབད་བའི་གནས་སྐབས་ནང་ལུ་ཏེ་དེ་ལས་ད་ཕྱག་འཚལ་ལུ་པ་ཅི་པ་ཅི་པ་ཅི་སྦེ་ཏེ་དེ་ལས་འབད་བ་ཅིན་བཏུབ་པས་པ་སྨོ་ལགས། ད་ང་བཅས་ཨ་ནི་ཡི་གུ་འདི་ཚུ་ཨ་ཙི་ཅིག་སྦོམ་དྲགས་པས་ཟེར་མནོ་བ་ཅིན་ད་ཨ་ནི་ང་བཅས་ཀྱིས་ད་ཅི་པེ་ར་གྲཱཕ་སི་ཊའིལ་བཟོ་བཟོཝ་ཡོད་ནི་འདི་གིས་ཏེ་ཨ་ནཱ་ལུ་འགྱོ་སྦེ་ཏེ་བསྒྱུར་བཅོས་གནང་པ་ཅིན་བཏུབ་ཟེར་ཞུ་དོ་ལགས། ད་ཨ་ནི་འབདཝ་ད་ལུ་ད་ནཱ་ཡི་གུ་འདི་ཕུཊ་ནོཊ་འདི་ཚུ་འདི་བསྒྱུར་ཐངས་གུ་བཞག་ནི། ཏེ་དེ་ལས་ལི་ཌིང་འདི་ཚུ་ཡང་མར་ཕབ་ཞིནམ་ལས་ཏེ་དེ་ལས་ཁལ་གཅིག་གཅིག་གུ་བཞག་ནི་ཨིན་ཟེར། ཏེ་ཨ་ནི་བཟུམ་སྦེ་ར་ཏེ་དེ་ལས་ང་བཅས་གཞན་དང་གཞན་ཡང་ཏེ་དེ་ལས་བསྒྱུར་བཅོས་གཏང་དགོཔ་རེ་ཡོད་པ་ཅིན་ག་དེམ་ཅིག་སྦེ་ཏེ་ཨ་ནི་ཚུ་ཨ་ནཱ་ལས་བཏང་གནང་པ་ཅིན་ཏེ་དེ་ལས་བཏུབ་པས་ཟེར་ཞུ་དོ་ལགས། ད་ཨ་ནི་འབད་བ་ཅིན་ཁོང་སྤྱི་ཁྱབ་ཡིག་གཟུགས་ལས་ར་འགོ་བཙུགས་ཏེ་ག་ར་བསྒྱུར་བཅོས་འབག་ཐོན་འོང་ཡི་ཟེར་ཞུ་དོ་ལགས། ད་ཨ་ནི་འདི་གུ་ལྷོདཔ་ད་ལུ་ད་ཡར་དང་མར་གྱི་སྟོང་ཆ་འདི་གུ་ལུ་ལྷོདཔ་ད་ལུ་བསྒྱུར་བཅོས་གནང་ནི་གི་རེ་འདོད་ཡོད་པ་ཅིན་ད་ཨ་ནི་གོ་ཊུ་ཕུཊ་ནོཊ་གི་ཏེ་ནཱ་ཨ་ནི་ཌོ་ཀུ་མེནཊསི་ནང་ལུ་བྱོན། ཏེ་ལེ་ཨའུཊ་ནང་ལུ་བྱོན་ཞིནམ་ལས་ཏེ་ཨ་ནི་ནང་ང་བཅས་ཀྱིས་བཟོ་བཟུམ་ཅིག་འདུག་ཟེར་ཞུ་དོ། ཏེ་ཨ་ནཱ་ལུ་བྱོན་སྦེ་ད་ལྟོ་ནཱ་ལུ་བཟུམ་ཅིག་འབད་བ་ཅིན་སྤྱིར་བཏང་གི་ག་ར་ before first footnote 0, between footnote 0། ད་ལྟོ་ནཱ་ག་ར་ཟི་རོ་སྦེ་བཞག་ནུག་ལགས། འདི་ཚུ་ག་ར་གི་ད་ལྟོ་སྟོང་ཆ་འདི་ཨ་ནེམ་ཅིག་ལས་བརྒལ་ལྷག་སྟེ་ཏེ་དེ་ལས་མི་འོང་ནི་བཟུམ་ཅིག་འདུག་ལགས། ད་ཨ་ནེམ་ཅིག་བ་ལྷག་བརྒལ་ཏེ་དེ་ལས་ཡར་བདའ་མི་བཏུབ་ནི་མས། མར་ཨ་ནེམ་འབད་མི་བཏུབ་ནི་བཟུམ་འདུག་ལགས། ཨ་ནི་ཁོང་ག་ར་ལའིན་སོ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 ་སྦེ་ཨིན་པས་པ་ལགས། ཏེ་ཨ་ནི་འབདཝ་ད་ལུ་ཨ་ནེམ་ཅིག་ཨིན་པས། ཏེ་ཨ་ནེམ་ཅིག་ཚར་ཅིག་ཏེ་ང་བཅས་ཀྱིས་ད་རེས་སྦྱོང་བརྡར་བཏང་ཡི་ཟེར་ཞུ་དོ། བཀྲ་ཤིས་བདེ་ལེགས་ལགས། བཀའ་དྲིན་ཆེ།